གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གོའུ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་གཤེགས། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པ། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། ཨོ་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་དེ་ལ་ལེའུ་10ཡོད་པའི་གི་གྲས་ལས་ད་རེས་ཀྱི་སྐབས་སུ་བབ་པ་ལེའུ་དྲུག་པ་བཟོད་པའི་ལེའུ་དེ་བཤད་པའི་སྐབས། དེ་བཤད་པར་བྱ་བ་དེ་ལ་ཡང་བཟོད་པ་བསྒོམ་པར་འོས་པ་དང་ཇི་ལྟར་བསྒོམ་པའི་ཐབས་བཤད་པ། གཉིས་པ་བཤད་པའི་སྐབས་དེ་ལ་ཡང་མདོར་བསྟན་པ་དང་རྒྱས་པར་བཤད་པ། རྒྱས་པར་བཤད་པའི་སྐབས་དེ་ལ་ཡང་ཁྲོ་བའི་ཡུལ་གྱི་དབྱེ་བ་སྤྱིར་བསྟན་པ་དང་དེ་ལ་ཁྲོ་བ་དགག་པ། གཉིས་པ་བཤད་པའི་སྐབས་དེ་ལ་ཡང་མི་འདོད་པ་བྱས་པ་ལ་ཁྲོ་བ་དགག་པ། འདོད་པ་གེགས་བྱས་པ་ལ་ཁྲོ་བ་དགག་པ་གཉིས་ཡོད་པ་ལས་གཉིས་པ་བཤད་པའི་སྐབས་དེ་ལ་ཡང་དགྲ་ལ་ཉེས་པ་སྒྲུབ་པ་གེགས་བྱས་པ་ལ་ཁྲོ་བ་དགག་པ། བདག་དང་བཤེས་ལ་ལེགས་པར་སྒྲུབ་པ་གེགས་བྱས་པ་ལ་ཁྲོ་བ་དགག་པ་གཉིས་ཡོད་པ་ལས་གཉིས་པ་བཤད་པའི་སྐབས་དེ་ལ་ཡང་འཇིག་རྟེན་གྱི་ཆོས་སྒྲུབ་པ་གེགས་བྱས་པ་ཁྲོ་བ་དགག་པ། བསོད་ནམས་སྒྲུབ་པ་གེགས་བྱས་པ་ལ་ཁྲོ་བ་དགག་པ་གཉིས་ཡོད་པ་ལས་གཉིས་པ་བཤད་པའི་སྐབས་དེ་ལ་ཡང་ཁྲོ་བ་ཉིད་བསོད་ནམས་ཀྱི་གེགས་ཡིན་པ་དང་གནོད་བྱེད་མཐུན་རྐྱེན་ཡིན་པ་དང་དེས་ན་ཁྲོ་བ་བཟློག་སྟེ་གུས་པར་བྱ་བ་ཟེར་དོན་ཚན་གསུམ་ཡོད་པ་ལས་ད་སྐབས་སུ་བབ་པ་ད་གསུམ་པ་བཤད་པའི་སྐབས་ཡིན། ད་འདི་བཤད་པར་བྱ་བ་དེ་ལ་ཡང་སེམས་ཅན་རང་གི་ཡོན་ཏན་གྱིས་གུས་པར་བྱ་བ་དང་སངས་རྒྱས་ལ་དད་པས་དེ་ལ་གུས་པར་བྱ་བ་དང་འབྲས་བུ་ལ་བརྟགས་ནས་གུས་པར་བྱ་བ་ཟེར་ནས་དོན་ཚན་གསུམ་ཡོད་ས་ལས་ད་སྐབས་སུ་བབ་པ་གསུམ་པ་འབྲས་བུ་ལ་བརྟགས་ནས་གུས་པར་བྱ་བ་ཟེར་མི་དེ་བཤད་པའི་སྐབས་ཡིན་ཟེར་ཞུ་དོ། ད་ཁ་ཙ་གི་བར་ན་ལུ་སེམས་ཅན་རང་གི་ཡོན་ཏན་གྱི་སྒོ་ནས་སེམས་ཅན་ལ་གུས་པར་བྱ་དགོས་པའི་སྐོར། དེ་བཟུམ་སྦེ་སངས་རྒྱས་བཅོམ་ལྡན་འདས་ལུ་དད་པ་ཡོད་པ་ཅིན་དེ་ལས་སེམས་ཅན་དེ་ཚུ་ལུ་ཡང་གུས་ཞབས་འབད་དགོ་ཟེར་མི་གི་སྐོར་དེ་ཁ་ཙ་ཞུ་ཚར་ཡི་ཟེར་ཞུ་དོ། ད་ད་རེས་འབྲས་བུ་ལ་བརྟགས་ནས་ཕན་ག་ཅི་ལོ་འབྲས་བུ་ལ་བརྟགས་ནས་གུས་པར་བྱ་བ་ཟེར་བ་ལས་ད་སེམས་ཅན་ལུ་གུས་པར་འབད་བ་ཅིན་ཏེ་ད་ཕན་ཡོན་ག་ཅི་ཡོདཔ་ཨིན་ན་དེ་ལུ་མནོ་བསམ་བཏང་ཞིནམ་ལས་ཏེ་སེམས་ཅན་ལུ་གུས་པར་བྱ་དགོ་ཟེར་མི་སྐོར་དེ་མར་སྟོནམ་མས་ཟེར་ཞུ་ནི། ད་འདི་བཤད་པར་བྱ་བ་དེ་ལ་ཡང་སེམས་ཅན་མགུ་བ་ལེགས་པ་ཐམས་ཅད་ཀྱི་རྒྱུར་བསྟན་པ་དང་དེ་ཡི་སྒོ་ནས་དེ་ལ་འབད་པར་གདམས་པ། དོན་བསྡུ་བ་ཟེར་དོན་ཚན་གསུམ་གྱི་ཐོག་ལས་སྦེ་མར་བཤདཔ་མས་ཟེར་ཞུ་ནི། ད་དང་པོ་སེམས་ཅན་མགུ་བ་ལེགས་པ་ཐམས་ཅད་ཀྱི་རྒྱུར་བསྟན་པ་ཟེར། སེམས་ཅན་མགུ་བ་ཟེར་བ་ཅིན་སེམས་ཅན་གྱི་ད་སེམས་ཟེར་ན་ཡང་འདྲ་འདོད་པ་ཟེར་ན་ཡང་འདྲ་གང་ལྟར་འདོད་པ་ཐམས་ཅད་འགྲུབ། སེམས་ཡིད་ལ་སོགས་པ་བདེ་བ་ཨ་ནི་སྦེ་འབད་ད་འགྲོ་སོང་ཅིག་འབད་བ་ཅིན་ད་ལེགས་ཤོམ་ཡོད་ཚད་ཐམས་ཅད་ཀྱི་རྒྱུ་དེ་ཨ་ནི་ཨིན་ཟེར་ཏེ་མར་སྟོནམ་མས་ཟེར་ཞུ་ནི། ད་དེ་སྟོན་པའི་གི་གཞུང་དག་ནང་ལས་མར་ད། དེ་ཉིད་དེ་བཞིན་གཤེགས་པ་མཉེས་བྱེད་ཡིན། རང་དོན་ཡང་དག་སྒྲུབ་པ་ཡང་དེ་ཉིད་དོ། འཇིག་རྟེན་སྡུག་བསྔལ་སེལ་བ་ཡང་དེ་ཉིད་དེ། དེ་ལྟས་བདག་གིས་རྟག་ཏུ་དེ་ཉིད་བྱ། ཟེར་ད་ཨ་ནི་ཤོ་ལོ་ཀ་གཅིག་གི་ནང་གི་ནང་ལུ་སྟོནམ་མས་ཟེར་ཞུ་ནི། ད་དེ་ཉིད་ཟེར་བ་ཅིན་སེམས་ཅན་མགུ་བར་བྱ་བ་དེ་ཉིད་ཟེར་བའི་དོན་དག་ཨིན། ད་སེམས་ཅན་གྱི་འདོད་པ་ཚིམ་པ། སེམས་ཅན་གྱི་བློ་ཡིད་ཚིམ་པ། སེམས་ཅན་གྱི་ཡིད་དགའ་བ། ཨ་ནི་དེ་ཉིད་དེ་བཞིན་གཤེགས་པ་མཉེས་བྱེད་ཡིན་ཟེར་བ་ཅིན་ད་བདེ་བར་གཤེགས་པ་རྫོགས་པའི་སངས་རྒྱས་བཅོམ་ལྡན་འདས་རྣམས་ཐུགས་མཉེས་པའི་གི་ད་རྒྱུ་ཨིན་ཟེར་གསུངསམ་མས། སེམས་ཅན་ལུ་ཡང་ད་མགུ་བར་འབད་དཔ་འགྲོ་སོང་ཅིག་འབད་བ་ཅིན་ད་བདེ་བར་གཤེགས་པ་སངས་རྒྱས་བཅོམ་ལྡན་འདས་རྣམས་ཐུགས་མཉེས་པའི་གི་རྒྱུ་དེ་ཨ་ནི་ཨིན་ཟེར་གསུངསམ་མས། དེ་བཟུམ་སྦེ་རང་དོན་ཡང་དག་སྒྲུབ་པ་ཡང་དེ་ཉིད་དེ་ཟེར་བ་ཅིན་རང་གི་དོན་དག་ཡང་དག་པ་ལེགས་ཤོམ་སྦེ་སྒྲུབ་པའི་གི་རྒྱུ་ཡང་ཨ་ནི་ཨིན་ཟེར་གསུངསམ་མས། ད་རང་གི་དོན་དག་ག་ཅི་སྨོ། གནས་སྐབས་མངོན་མཐོ་ལྷ་དང་མི་གི་གོ་འཕང་ཐོབ་ནས་ཏེ་གནས་སྐབས་ཀྱི་བདེ་བ་ལུ་ལོངས་སུ་སྤྱོད་ནི་དེ་ཨིན་པས། མཐར་ཐུག་ངེས་ལེགས་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་ནས་མཐར་ཐུག་གི་བདེ་བ་ལུ་ལོངས་སུ་སྤྱོད་ནི་དེ་ཨིན་པས། ཨ་ནི་དེ་རང་གི་དོན་ཨིན་པས། ད་ཨ་ནི་གི་དོན་དག་དེ་ཡང་ད་ལེགས་ཤོམ་སྦེ་སྒྲུབ་ཚུགས་པས་གསུངསམ་མས། འཇིག་རྟེན་སྡུག་བསྔལ་སེལ་བ་ཡང་དེ་ཉིད་དེ་ཟེར་བ་ཅིན་ད་གཞན་ཕ་རོལ་པོ་ འཇིག་རྟེན་པ་ཟེར་ན་ཡང་འདྲ་སེམས་ཅན་ཐམས་ཅད་ཀྱི་སྡུག་བསྔལ་སེལ་ཚུགས་པའི་གི་རྒྱུ་དེ་ཡང་ཏེ་སེམས་ཅན་ལ་མགུ་བར་བྱ་བ་དེ་ཨིན་ཟེར་གསུངསམ་མས། ཅི་སྟེ་སྡུག་བསྔལ་སེལ་བ་ཡང་དེ་ཉིད་དེ། དེ་ལྟས་བདག་གིས་རྟག་ཏུ་དེ་ཉིད་བྱ། རྒྱུ་མཚན་དེ་འབད་ནི་དེ་གིས་བདག་གིས་རྟག་ཏུ་དེ་ཉིད་བྱ། རང་གིས་དུས་དང་རྣམ་པ་ཀུན་ཏུ་སེམས་ཅན་ལུ་ཡང་མགུ་བར་བྱ་དགོ་ཟེར་གསུངསམ་མས། ད་སེམས་ཅན་ལུ་མགུ་བར་བྱ་དགོ་ཟེརཝ་ད་ལུ་ད་ཅི་ཞུ་དོ་བཟུམ་སྦེ་སེམས་ཅན་ལུ་ཡང་ཕན་པ་འབད། སེམས་ཅན་གྱི་འདོད་པ་ཐམས་ཅད་འགྲུབ་ཏུ་བཅུག། སེམས་ཅན་གྱི་འདོད་པ་ལྟར་དུ་རང་གིས་ཡང་ཆ་རོགས་འབད་ཞིནམ་ལས་ཏེ་འབད་ཐབས་གྲོགས་སུ་འཇུག་པ་ཅིན་ད་སེམས་ཅན་མགུ་བར་བྱ་བ་ཟེར་རུང་ད་ཨ་ནི་ཨིན་ཟེར་ཞུ་དོ། ད་དེ་མེན་པར་འབད་ཞིནམ་ལས་སེམས་ཅན་ལུ་གནོད་པ་བཀལ། ད་སེམས་ཅན་གྱི་བློ་དང་མ་མཐུན་པའི་གི་ལཱ་འབད། ཨ་ནི་སྦེ་འབད་ཐབས་གྲོགས་སུ་འཇུག་པ་ཅིན་ཏེ་བདེ་བར་གཤེགས་པ་སངས་རྒྱས་བཅོམ་ལྡན་འདས་ནང་ཐུགས་ཕམ་པའི་གི་རྒྱུ་དེ་ཨ་ནི་ཨིན་ཟེར་གསུངས། སེམས་ཅན་དགའ། སེམས་ཅན་གྱི་འདོད་པ་ཚིམ། སེམས་ཅན་གྱི་ཡིད་བདེ་དུ་བཅུག། ལུས་བདེ་དུ་བཅུག། ཕན་བཏགས། ཨ་ནི་འབད་བ་ཅིན་ཏེ་བདེ་བར་གཤེགས་པ་སངས་རྒྱས་བཅོམ་ལྡན་འདས་རྣམས་ཐུགས་མཉེས་པའི་གི་རྒྱུ་ཨིན་ཟེར་གསུངས་མས། དེ་འབདཝ་ལུ་བརྟེན་ཏེ་ང་བཅས་ར་ཆ་ཁྱབ་ཀྱིས་ནམ་རྒྱུན་དུ་ད་འཚོ་བ་དེ་སྐྱེལ་འགྱོ་བའི་སྐབས་སུ་ཏེ་སེམས་ཅན་ལུ་ཡང་གནོད་པ་བཀལ་ནི་ཨིན་ན། ཏེ་སེམས་ཅན་ལུ་ཕན་བཏགས་ནི་ཨིན་ན། ཏེ་ཨ་ནི་བཟུམ་གྱི་ཐོས་པ་དེ་ཚུ་འབད་ཞིནམ་ལས་ཏེ་མནོ་བསམ་བཏང་ཡི་བཏང་ཡི་ཏེ་འབད་ཚུགས་པ་ཅིན་ཏེ་གནམ་མེད་ས་མེད་ཀྱི་ལེགས་ཤོམ་ཡོད་ཟེར་འོ་དེ་སྦེ་ཞུ་ནི་ཨིན། ཡ། ད་གཉིས་པ་དེའི་སྒོ་ནས་དེ་ལ་འབད་པར་གདམས་པ་ཟེར། ད་ཨ་ནི་སེམས་ཅན་མགུ་བར་བྱ་བ་དེ་ལུ་ཡང་འབད་དགོ་ཟེར། ད་གདམས་ངག་ཟེར་ན་ཡང་འདྲ་བསླབ་བྱ་ཟེར་ན་ཡང་འདྲ་ད་ཨ་ནི་དེ་མར་བསྟན་ནི་ཟེར་གསུངས་མས། དཔེར་ན་རྒྱལ་པོའི་མི་འགའ་ཞིག། སྐྱེ་བོ་མང་ལ་གནོད་བྱེད་ཀྱང་། སྐྱེ་བོ་མིག་རྒྱང་རིང་པོ་དག། ནུས་ཀྱང་ཕྱིར་གནོད་མི་བྱེད་དེ་ཟེར། ད་དཔེའི་སྒོ་ནས་སྦེ་བཤདཔ་མས། དཔེར་ན་རྒྱལ་པོའི་མི་འགའ་ཞིག་ཟེར། དཔེ་བཟུམ་ཅིག་འབད་བ་ཅིན་ཟེརཝ་མས། རྒྱལ་པོ་ཅིག་ཡོདཔ་སྦེ་བཞག། དེ་ལས་རྒྱལ་པོ་གི་སྐུ་ཧུར་ཅིག་ཡོདཔ་སྦེ་བཞག། ཨ་ནི་རྒྱལ་པོ་གི་སྐུ་ཧུར་ཟེར་ན་ཡང་འདྲ། རྒྱལ་པོ་གི་འོག་ལུ་ཕྱག་ཞུ་མི་ཟེར་ན་ཡང་འདྲ། ཨ་ནི་རྒྱལ་པོ་གི་ཕྱག་ཞུ་མི་མི་གཅིག་གི་དབང་དུ་བཏང་སྟེ་ཞུ་གེ། ད་རྒྱལ་པོ་གི་ཕྱག་ཞུ་མི་གཅིག་གིས་ད་ང་བཅས་མར་མི་སེར་སྡོད་ས་གི་ས་གོ་གྲོང་ཡུལ་འདི་ཚུ་ནང་ལུ་གཡུས་སྒོ་འདི་ཚུ་གི་ནང་ན་ལུ་ཕར་འོང་ཞིནམ་ལས་ད་ཁྲལ་འབག་ཤོག་ཟེར། ཁྲལ་དང་འུ་ལག་དུ་ལག་འདི་ཚུ་འབག་ཤོག་ཟེར། ཨ་ནི་སྐབས་སུ་བྱིན་ནི་མེད་པ་ཅིན་ཏེ་གྲོང་ཁྱེར་གྱི་མི་གྲོང་རྡལ་གྱི་མི་འདི་ཚུ་ལུ་ཡང་མི་སེར་ཚུ་ལུ་ཡང་དྲང་བརྡུང་ག་དེ་སྦེ་འབད་དེ་གི་འབད་ས་ཅི་རུང་ཟེརཝ་མས། སྐྱེ་བོ་མང་ལ་གནོད་བྱེད་ཀྱང་། སྐྱེ་བོ་མིག་རྒྱང་རིང་པོ་དག་ཟེར་ག་ནི་ད་ཨ་ནི་གཡུས་སྒོ་འདི་ན་ཡོད་པའི་གི་ད་མི་སེར་ལ་ལུ་ཅིག་མནོ་བསམ་བཏང་ཤེས་མི་ཡོད་པ། སྐྱེ་བོ་མིག་རྒྱང་རིང་པོ་ཟེར་བ་ཅིན་མནོ་བསམ་ལེགས་ཤོམ་སྦེ་བཏང་ཤེས་མི་འདི་ཚུ་གིས་ནུས་ཀྱང་ཕྱིར་གནོད་མི་བྱེད་དེ་ཟེར། ད་ཨ་ནི་རྒྱལ་པོ་གི་མི་གཅིག་ལུ་ཡང་ཁོ་ར་རྐྱངམ་གཅིག་རེ་འབད་ནི་དེ་གིས་ད་ཁོ་ལུ་ཡང་གནོད་པ་བཀལ་ཚུགས་དེ་གི་འབད་ས་ཅི་རུང་། གནོད་པ་བཀལ་ཚུགས་པ་ཟེར་ན་ཡང་འདྲ། ངོ་རྒོལ་རྐྱབ་ཚུགས་པ་ཟེར་ན་ཡང་འདྲ། ཕར་རྒོལ་ཞིནམ་ལས་འགྲན་འགྲན་འབད་ཚུགས་པའི་གི་ནུས་པ་ཡོད་དེ་གི་འབད་ས་ཅི་རུང་། ནུས་ཀྱང་ནུས་པ་ཡོད་དེ་འབད་ས་ཅི་རུང་ཕྱིར་གནོད་མི་བྱེད་དེ་ཟེར་བ་ཅིན་ལོག་སྟེ་གི་སྦེ་ཁོ་ལུ་གནོད་པ་མི་བཀལ་ཟེརཝ་མས། ཧ་གོ་ཡི། དཔེར་ན་རྒྱལ་པོ་གི་མི་གཅིག་ང་བཅས་ར་གཡུས་ཁ་ལས་མར་འོང་ཞིནམ་ལས་མི་སེར་ཚུ་ལུ་གནོད་པ་བཀལ་འོང་བའི་སྐབས་སུ་ཏེ་ཨ་ནི་མི་སེར་གྱི་ནང་ན་ལུ་མནོ་བསམ་ལེགས་ཤོམ་སྦེ་བཏང་ཤེས་མི་འདི་ཚུ་གིས་ཏེ་ཨ་ནི་རྒྱལ་པོ་གི་མི་ལུ་ཡང་ལོག་སྟེ་རྒོལ་ཞིནམ་ལས་དྲང་ནི་བརྡུང་ནི་ལ་སོགས་པའི་གི་ནུས་པ་ཡོད་དེ་གི་འབད་ས་ཅི་རུང་ལོག་སྟེ་གི་གནོད་པ་མི་བཀལ་ཟེརཝ་མས། ག་ཅི་སྦེ་ཟེརཝ་ད་ལུ་རྒྱུ་མཚན་འདི་ལྟར། ག་ཅི་སྦེ་ཟེརཝ་ད་ལུ་འདི་ལྟར་དེ་གཅིག་མ་ཡིན་གྱི། རྒྱལ་པོའི་མཐུ་སྟོབས་དེ་ཡི་དཔུང་ཟེར། ག་ཅི་སྦེ་ཟེརཝ་ད་ལུ་རྒྱུ་མཚན་འདི་ལྟར། དེ་གཅིག་མ་ཡིན་གྱི་ཟེར། ཁོ་ར་རྐྱངམ་གཅིག་མེན་ཟེརཝ་མས། ཨ་ནི་གཡུས་སྒོ་འདི་ནང་ལུ་འོངམ་ད་ལུ་ཁོ་ར་རྐྱངམ་གཅིག་འོངམ་མ་གཏོགས་གཅིག་པོ་ལུ་དོན་ངོ་མ་འདི་ལུ་ཁོ་རྐྱངམ་གཅིག་མེན་ཟེར། ག་དེ་སྨོ་ཟེརཝ་ད་ལུ་རྒྱལ་པོའི་མཐུ་སྟོབས་དེ་ཡི་དཔུང་ཟེར་བ་ཅིན་རྒྱལ་པོ་གི་མཐུ་དང་ནུས་པ་ཟེར་ན་ཡང་འདྲ། དེ་ལས་རྒྱལ་པོ་གི་རྒྱབ་ལུ་རྒྱལ་པོ་དང་གཅིག་ཁར་ཡོད་པའི་གི་ད་དམག་མི་འདི་ཚུ་གི་ནུས་སྟོབས་འདི་ཚུ་ག་ར་ཨ་ནི་རྒྱལ་པོ་གི་མི་འདི་གི་དཔུང་ཨིན་ཟེར། ད་དཔུང་ཨིན་ཟེར་བ་ཅིན་རྒྱབ་རྩ་ཟེར་ན་ཡང་འདྲ། ད་རྒྱབ་ཁ་ལས་སྦེ་ཡོད་ཟེརཝ་མས། ད་ཨ་ནི་འབདཝ་ད་ལུ་ད་ལྟོ་གཡུས་ཁ་ལུ་འོངམ་ད་ལུ་ཁོ་ར་རྐྱངམ་གཅིག་འབད་དེ་གི་འབད་ས་ཅི་རུང་དོན་ངོ་མ་ལུ་ཁོ་ལུ་རྒྱབ་སྐྱོར་འབད་མི་རྒྱལ་པོ་གི་མཐུ་དང་ནུས་པ། རྒྱལ་པོ་གི་དམག་མི་འདི་ཚུ་ཡོདཔ་ལུ་བརྟེན་ཏེ། དེ་ལས་ཨ་ནི་གཡུས་སྒོ་འདི་ནང་ཡོད་པའི་གི་མི་སེར་ལེགས་ཤོམ་སྦེ་མནོ་བསམ་བཏང་ཤེས་མི་འདི་ཚུ་གིས་གནས་སྐབས་དྲང་བརྡུང་འབད་ཚུགས་དེ་གི་འབད་ས་ཅི་རུང་ངོ་རྒོལ་མ་རྐྱབ་པར་ཏེ་ད་ག་དེ་སྦེ་གནོད་པ་བཀལ་དེ་གི་འབད་ས་ཅི་རུང་ཏེ་བཟོད་དེ་གི་སྦེ་སྡོད་འོང་ཟེརཝ་མས། ཨིན་པ། ཏེ་ག་དེམ་ཅིག་སྦེ་ཏེ་ཨི་གུ་འདི་ན་འོངམ་ད་ལུ་ཏེ་ད་ལྟོ་ཁོ་ར་རྐྱངམ་ཅིག་ཨིན་པས་ཟེར་མནོ་བསམ་བཏང་སྟེ་གི་སྦེ་དྲང་དུ་འབད་ད་པ་ཅིན་ཏེ་ཤུལ་མ་ཏེ་རྒྱལ་པོ་གི་མཐུ་དང་ནུས་པ་འདི་བཟུང་འོང་པའི་སྒང་ལས་ཏེ་ཨ་ནི་རང་ཉིད་ཐལ་བར་བརླག་བཏང་ནི་གི་ཉེན་ཁ་ཡོད་པ་ཏེ། དེ་འབད་ནི་དེ་གིས་སྐྱེ་བོ་མིག་རྒྱང་རིང་པོ་འདི་ཚུ་གིས་ཏེ་ཨ་ནི་སྦེ་ཕྱི་རྒོལ་མི་འབད་ཟེར་གསུངས་མས། དེ་བཞིན་དཔེ་ཨ་ནི་བཟུམ་སྦེ་གསུངས་མས། དེ་བཞིན་གནོད་བྱེད་ཉམ་ཆུང་བ། འགའ་ཡང་ཁྱད་དུ་གསད་མི་བྱ། ད་ཨ་ནི་འབདཝ་ད་ལུ་ད་ལྟོ་རང་ལུ་གནོད་པ་བཀལ་མི་ཉམ་ཆུང་ཀུ་དཔེར་ན་འབུ་གྱོག་མོ་ཅིག་ཨིན་ཏེ་གི་འབད་ས་ཅིག་རུང་འདྲ། ད་དེ་བཟུམ་སྦེ་གི་ང་བཅས་ར་མོས་ཀི་ཊོ་ཟེར་མ་ཆར་ཨ་ནི་ཨིན་ཏེ་གི་འབད་ས་ཅིག་རུང་འདྲ། དེ་བཟུམ་སྦེ་གི་སྦྲུལ། འོ་ཡ། ཨ་ནི་བཟུམ་གྱི་རིགས་ཡང་ཅིན་མི་ཉམ་ཆུང་ཅིག་མ་ནུས་པ་ག་ནི་མེད་པའི་གི་ཉམ་ཆུང་ཅིག་ཨིན་ཏེ་གི་འབད་ས་ཅིག་རུང་འདྲ། གནོད་པ་བཀལ་མི་འདི། ཨ་ནི་སྦེ་ཨིན་ཏེ་གི་འབད་ས་ཅིག་རུང་འགའ་ཡང་ཁྱད་དུ་གསད་མི་བྱ། ཨ་ནི་འདི་ཚུ་ལུ་ཆུང་ཀུ་ཅིག་ཨིན་མས་ཟེར་མནོ་བསམ་བཏང་སྟེ་གི་སྦེ་ཁྱད་གསོད་འབད་ནི་མི་འོང་ཟེར། ཁོ་འདི་ཆུང་ཀུ་ཅིག་ར་མས་ཏེ་ཚོད་བཏང་མས་ཟེར་སླབ་སྦེ་ཚུར་ཨ་ཙི་ཅིག་འབདཝ་ཅིག་ཕར་དྲང་བརྡུང་སྦེ་འབད་ནི་མི་འོང་ཟེར། ཏེ་འབུ་གྱོག་མོ་གིས་སོ་རེ་བཏབ་ད་ལུ་འབུ་གྱོག་མོ་ཨ་ནི་འདི་ཝའི་ཟེར་འབད་ཞིན་ན་ཕར་ཏེ་གསེར་སྒྲོམ་བརྡུང་ཞིན་ན་སྦེ་བསད་བཏང་ནི་མི་འོང་གསུངས་མས། ཏེ་གྲོང་ཆུང་འདི་ཚུ་གི་གཟུགས་ཁ་ལས་ཡར་སོ་བཏབ་པའི་སྒང་ལས་ཨ་ནི་གྲོང་ཆུང་འདི་ཉམ་ར་ཚ་ཟེར་མནོ་སྦེ་ཏེ་ད་གདེང་ཆ་གིས་བརྡུང་ཞིན་ན་སྦེ་བསད་ནི་མི་འོང་གསུངས་མས། ཏེ་ད་རེས་ནངས་པ་ང་བཅས་ཆ་ཁྱབ་ཨ་ནི་འབད་ནི་གཟུགས་ཁ་ལས་ཡར་འབུ་གྱོག་མོ་ཅིག་གིས་འོང་པ་ཅིན་འདི་ཡང་གསེར་སྒྲོམ་བླུགས་བསད་བཏང་། གཟུགས་ཁ་ལས་ཡར་གྲོང་ཆུང་ཅིག་འོང་ཞིན་ན་སྦེ་ད་མོས་ཀི་ཊོ་ཟེར་མས་སྨོ། ཨ་ནི་མོས་ཀི་ཊོ་འདི་འོངམ་ད་ལུ་ཏེ་འདི་ཡང་ཐལ་ལྕག་བརྡུང་ཞིན་ན་སྦེ་ཏེ་ཕར་བསད་བཏང་། ཏེ་ཨ་ནི་འབདཝ་མས། ཏེ་ཨ་ནི་འབད་ནི་མི་འོང་གསུངས་མས། ཁོ་ཉམ་ཆུང་ཅིག་ཨིན་ཏེ་གི་འབད་ས་ཅིག་རུང་ཁོ་ལུ་ཡང་ཁྱད་གསོད་དེ་སྦེ་འབད་ནི་མི་འོང་ཟེར། ག་ཅི་སྦེ་ཟེརཝ་ད་ལུ་རྒྱུ་མཚན་འདི་ལྟར་ཟེར། འདི་ལྟར་དམྱལ་བའི་སྲུང་མ་དང་། ཐུགས་རྗེ་ལྡན་རྣམས་དེ་ཡི་དཔུང་། ཟེར་ག་ལས་ཁོ་རྐྱངམ་ཅིག་མེན་གསུངས་མས། ཁོ་གི་རྒྱབ་ཁ་ལུ་ཡང་ལེ་ཤ་ཡོད་གསུངས་མས། ཁོའི་རྒྱབ་ཁ་ལུ་ག་ཡོདཔ་སྨོ་ཟེརཝ་ད་ལུ་དམྱལ་བའི་སྲུང་མ་ཟེར། ད་དམྱལ་བའི་སྲུང་མ་ཟེརཝ་ད་ག་སྨོ། གཤིན་རྗེ་ལས་མཁན་འདི་ཚུ་ཨིན། འཆི་བདག་གཤིན་རྗེ་གི་རྒྱལ་པོ། དེ་གི་གཡོགཔོ། སྟག་གདོང་གཟིག་གདོང་འམ་གདོང་སྦྲུལ་གདོང་ཅན་འདྲོག་སི་སི་འདི་ཚུ་ག་ར་ཨ་ནི་རང་ལུ་གནོད་པ་བཀལ་མི་གི་སེམས་ཅན་ཉམ་ཆུང་གི་རྒྱབ་ཁ་ལུ་སྦེ་ཡོད་གསུངས་མས། ག་དེ་སྨོ། ག་དེ་སྦེ་ཡོདཔ་སྨོ་ཟེར་བ་ཅིན་ད་ཨ་ནི་ཁོ་ལུ་ཡང་གནོད་པ་བཀལ་ཞིན་ན་སྦེ་ལས་ངན་པ་ཅིག་བསགས། ལས་ངན་པ་བསགས་པ་འདི་ལས་བརྟེན་ཏེ་གི་མར་ངན་སོང་གསུམ་ནང་འགྱོཝ་ད་ལུ་དེ་ལས་ཨ་ནི་གཤིན་རྗེ་ལས་མཁན་སྟག་གདོང་གཟིག་གདོང་འམ་གདོང་འདི་ཚུ་གིས་རང་ལུ་ཡང་དྲང་ནི་ཡོད་རུང་དྲང་། བསད་ནི་ཡོད་རུང་བསད། བརྡུང་ནི་ཡོད་རུང་བརྡུང་། ད་ཨ་ནི་སྦེ་འབདཝ་མས། ཁྱོད་ཡང་འཇིག་རྟེན་འཛམ་བུ་གླིང་ནང་སྡོདཔ་ད་ལུ་ཏེ་ད་སེམས་ཅན་ཉམ་ཆུང་ཅིག་ཨིན་མས་ཟེར་མནོ་བསམ་བཏང་སྟེ་གི་སྦེ་ཁྱོད་ཀྱིས་དྲང་བརྡུང་བསད་འབད་ནི་དགོ་ཤིག་ཟེར། ད་ཤོག་ཤིག་ཟེར་ཁྱོད། ཨ་ནི་ལས་ཀྱི་རྣམ་པར་སྨིན་པ་གིས་ད་རིས་ངེ་གི་གདོང་ཁར་ལྷོད་ཅི་ཟེར་འབད་ཞིན་ན་དེ་ལས་སྟ་རེ་གིས་གཏུབ་ནི་ཡོད་རུང་གཏུབ། སོག་ལེ་གིས་དྲ་ནི་ཡོད་རུང་དྲ། མེ་ནང་བསྲེག་ནི་ཡོད་རུང་བསྲེག། ཆུ་ཚ་ཏོམ་ནང་བཙུགས་ནི་ཡོད་རུང་བཙུགས། ཕར་གནམ་མེད་ས་མེད་ཀྱི་གྱང་ས་གི་ས་གོ་ནང་བཙུགས་ནི་ཡོད་རུང་བཙུགས། ད་ཨ་ནི་སྦེ་འབད་ཡི་གསུངས་མས། དེ་འབད་ནི་དེ་གིས་སེམས་ཅན་ཆུང་ཀུ་ཅིག་མས་ཟེར་མནོ་བསམ་བཏང་སྟེ་གི་སྦེ་དེ་སྦེ་འབད་ནི་མི་འོང་ཟེར། དེ་བཟུམ་སྦེ་ཐུགས་རྗེ་ལྡན་རྣམས་དེ་ཡི་དཔུང་ཟེར་བ་ལས་ད་ཐུགས་རྗེ་དང་ལྡན་པ་སྙིང་རྗེ་ཆེན་པོ་དང་ལྡན་པ་སངས་རྒྱས་བཅོམ་ལྡན་འདས་དེའི་སྲས་བྱང་ཆུབ་སེམས་དཔའ་དེ་ཚུ་ག་ར་ཨ་ནི་སེམས་ཅན་ཆུང་ཀུ་ཅིག་གི་རྒྱབ་ཁ་ལས་སྦེ་ཡོད་གསུངས་མས། ཐུགས་རྗེ་ལྡན་རྣམས་དེ་ཡི་དཔུང་། ཨ་ནི་རྒྱབ་ཁ་ལས་སྦེ་ཡོད་གསུངས་མས། དེ་འབདཝ་ལུ་བརྟེན་ཏེ་སེམས་ཅན་ཆུང་ཀུ་ཅིག་མས་ཟེར་མནོ་བསམ་བཏང་སྟེ་གི་སྦེ་གནོདཔ་བཀལ་ནི་མི་འོང་ཟེར་གསུངས་མས། དེ་ལྟར་དམངས་ཀྱིས་རྒྱལ་གཏུམ་བཞིན། ད་ཨ་ནི་སྦེ་འབད་ཞིན་ན་སྦེ་དམངས་ཀྱིས་རྒྱལ་གཏུམ་བཞིན་ཟེར་བ་ཅིན་ད་མི་མང་གི་རྒྱལ་པོ་གཏུམ་དྲག་ཅན་ག་དེ་སྦེ་ཙིགཔ་ཟ་རུང་དྲག། ག་དེ་སྦེ་མར་ལུ་མི་སེར་དེ་ཚུ་ལུ་ཡང་གནོད་པ་ག་དེ་སྦེ་བཏང་རུང་བཏང་། ཏེ་ད་ཨ་ནི་སྦེ་ག་དེ་སྦེ་འབད་རུང་ཏེ་རྒྱལ་པོ་གི་བཀའ་བཞིན་དུ་སྦེ་ལེགས་ཤོམ་སྦེ་སྒྲུབ་སྟེ་གི་སྡོདཔ་མས་མེན་ན། དཔེ་བཟུམ་ཅིག་འབད་བ་ཅིན་ད་རེས་ནངས་པ་ནོརཐ་ཀོ་རི་ཡ་ལུ་ཡོད་པའི་གི་ཀིམ་ཇོང་བཟུམ་ཅིག་ལུ་དཔེ་བཞག་རུང་བཏུབ་པས། དེ་བཟུམ་སྦེ་ར་ཤི་ཡ་ལུ་ཡོད་པའི་གི་སྲིད་འཛིན་པུ་ཊིན་བཟུམ་ཅིག་ལུ་དཔེ་བཞག་རུང་བཏུབ་པས། ད་ཁོང་དེ་ཚུ་གནམ་མེད་ས་མེད་ཀྱི་གཏུམ་དྲག་ཅན་ཨིན་པས། ད་ག་དེ་སྦེ་གཏུམ་དྲག་འབད་རུང་འབད་མི་སེར་ལུ་ཡང་ག་དེ་སྦེ་གནོད་རྐྱབ་རུང་རྐྱབ། ད་ཁོང་གི་བཀའ་བཞིན་དུ་སྦེ་སྒྲུབ་ཞིན་ན་སྦེ་ད་སྡོད་ནི་འདུག་གོ་ཤིག། ད་ཨ་ནི་མས། དེ་ལྟར་དམངས་ཀྱིས་རྒྱལ་གཏུམ་བཞིན། ད་མི་མང་གི་རྒྱལ་པོ་གཏུམ་དྲག་ཅན་གྱིས་ག་དེ་སྦེ་འབད་དེ་འབད་ས་ཅི་རུང་རྒྱལ་པོ་གི་བཀའ་བཞིན་དུ་སྒྲུབ་སྟེ་གི་སྡོད་དོ་བཟུམ་སྦེ་སེམས་ཅན་རྣམས་ནི་མགུ་བར་བྱ། ཨ་ནི་སེམས་ཅན་དེ་ཚུ་གིས་རང་ལུ་གནོད་པ་ག་དེ་སྦེ་བཀལ་ཏེ་གི་འབད་ས་ཅི་རུང་སོ་བཏབ་རུང་ཡང་དྲག། གནོད་པ་བཀལ་རུང་ཡང་དྲག། དྲང་བརྡུང་འབད་དེ་གི་འབད་ས་ཅི་རུང་ཡང་དྲག། ད་ཨ་ནི་ལུ་ཡང་ཕར་ལན་ལུ་གནོད་པ་མ་བཀལ་བར་འབད་ཞིན་ན་ཕན་བཏགས་སྦེ་ཨ་ནི་སྦེ་འབད་དགོ་གསུངས་མས། དཔེར་ན་རྒྱལ་པོ་གཏུམ་དྲག་ཅན་དེ་ཚུ་གིས་རང་མི་སེར་ལུ་ཡང་ག་དེ་སྦེ་དྲང་རུང་དྲང་ག་དེ་སྦེ་བརྡུང་རུང་བརྡུང་རྒྱལ་པོ་གི་བཀའ་བཞིན་དུ་འབད་ཞིན་ན་རྒྱལ་པོ་ལུ་ཕན་བཏགས་དགོ་གོ་ཤིག། དཔེ་ཨ་ནི་བཟུམ་སྦེ་སེམས་ཅན་གྱིས་རང་ལུ་གནོད་པ་ག་དེ་སྦེ་བཀལ་དོ་གི་ དེ་ལུ་ཡང་གནོད་ལན་མ་འབད་བར་འབད་ཞིནམ་ལས་སེམས་ཅན་གྱི་དོན་དེ་སྒྲུབ་བྱིན་དགོ་ཟེར་གསུངསམ་མས། སེམས་ཅན་རྣམས་ནི་མགུ་བར་བྱ། ཡ། རྒྱལ་པོ་ལྟ་ཞིག་ཁྲོས་ན་ཡང་། སེམས་ཅན་མི་མགུ་བྱས་པ། མྱོང་བར་འགྱུར་བ་གང་ཡིན་པ། དམྱལ་བའི་གནོད་པ་དེས་བྱེད་དམ། ཟེར་ད་ཨ་ནཱ་ལས་མར་ད་རུང་དཔེ་ཅིག་བསྟནམ་མས། དཔེར་ན་རྒྱལ་པོ་གཏུམ་དྲག་ཅན་དེ་རྒྱལ་པོ་གནམ་མེད་ས་མེད་གཏུམ་དྲག་ཅན་ཞེ་སྡང་ཅན། ག་དེ་སྦེ་ཙིགཔ་ཟ་སྟེ་གི་འབད་ས་ཅི་རུང་གསུངསམ་མས། ལྟ་ཞིག་ཁྲོས་ན་ཡང་། རྒྱལ་པོ་ལྟ་ཞིག་ཟེར་བ་ཅིན་རྒྱལ་པོ་གཏུམ་དྲག་ཅན་དེ་ཕར་གནམ་མེད་ས་མེད་ཀྱི་ཙིགཔ་ཟ་སྟེ་གི་འབད་ས་ཅི་རུང་ཟེར་ཨ་ནཱ་བཞག། དེ་ལས་སེམས་ཅན་མི་མགུ་བྱས་པ་ཡི། མྱོང་བར་འགྱུར་བ་གང་ཡིན་པའི། དམྱལ་བའི་གནོད་པ་དེ་ཡིས་བྱེད་དམ་ཟེར་ག་ལས། ད་སེམས་ཅན་ལུ་ཡང་མི་མགུ་བྱས་པ་སེམས་ཅན་མི་མགུ་བྱས་པ་ཟེར་བ་ཅིན་ད་སེམས་ཅན་ལུ་ཡང་གནོད་པ་བསྐྱལ། སེམས་ཅན་གྱི་འདོད་པ་མ་སྒྲུབ། འོང་ཡ་སེམས་ཅན་ལུ་ཡང་ད་བློ་དང་མཐུན་པའི་གི་ལཱ་མ་འབད་བར་འབད་ཞིནམ་ལས་ནམ་རྒྱུན་དུ་སེམས་ཅན་ལུ་ཡང་གནོད་པ་བསྐྱལ་སེམས་ཅན་སེམས་ཕམ་དུ་བཅུག། སྡུག་བསྔལ་བྱིན། ཨ་ནི་སྦེ་འབད་འབད་འབད་བ་ལུ་བརྟེན་ཏེ་མྱོང་བར་འགྱུར་བའི་གང་ཡིན་པ། ཨ་ནི་ལས་བརྟེན་ཏེ་ལས་བསགས། ལས་བསགས་ཞིནམ་ལས་ལས་མྱོང་བར་འགྱུར་བའི་གང་ཡིན་པ་དེ་ག་ཅི་སྨོ། དམྱལ་བའི་གི་གནོད་པ་དེ་ཨིན། ཨ་ནི་བཟུམ་གྱི་དམྱལ་བའི་གནོད་པ་དེ་རྒྱལ་པོ་གཏུམ་དྲག་ཅན་གྱིས་ག་དེ་སྦེ་ཙིགཔ་ཟ་སྟེ་འབད་ས་ཅི་རུང་རྒྱལ་པོ་གཏུམ་དྲག་ཅན་གྱིས་གནོད་པ་བསྐྱལ་ཚུགས་ག་བསྐྱལ་མི་ཚུགས་གསུངསམ་མས། མདོར་ན་ག་ཅི་སླབ་སྨོ། སེམས་ཅན་ལུ་ཡང་གནོད་པ་བསྐྱལ་ཞིནམ་ལས་དེ་གི་ལས་ཀྱིས་སྦེ་མར་དམྱལ་བ་ནང་ལུ་སྐྱེ། ཏེ་ཨ་ནི་དམྱལ་བའི་གནོད་པ་དེ་བཟུམ་ཅིག་རྒྱལ་པོ་གཏུམ་དྲག་ཅན་ག་དེ་སྦེ་ཙིགཔ་ཟ་སྟེ་གི་འབད་ས་ཅི་རུང་ཏེ་གནོད་པ་བསྐྱལ་ཚུགས་ག་བསྐྱལ་མི་ཚུགས་གསུངསམ་མས། ཨིན་མས། སེམས་ཅན་ལུ་གནོད་པ་བསྐྱལ་ཞིནམ་ལས་དེའི་ལས་ཀྱི་རྣམ་སྨིན་གྱིས་མར་དམྱལ་བ་ནང་འགྱོ། ཨ་ནི་དམྱལ་བ་གི་གནོད་པ་འབད་དོ་བཟུམ་ཅིག་ད་ལྟོ་འཇིག་རྟེན་འཛམ་གླིང་འདི་ནང་ལུ་རྒྱལ་པོ་གཏུམ་དྲག་ཅན་ག་དེ་སྦེ་ཙིགཔ་ཟ་སྟེ་གི་འབད་ས་ཅི་རུང་ཨ་ནི་བཟུམ་ཅིག་རང་ལུ་ཡང་གནོད་པ་བསྐྱལ་ཚུགས་ག་ཟེར་བ་ཅིན་བསྐྱལ་མི་ཚུགས་གསུངསམ་མས། རྒྱལ་པོ་གཏུམ་དྲག་ཅན་དེ་གིས། ཨིན་པ། ད་ཨ་ནི་འབདཝ་ད་ལུ་སེམས་ཅན་ལུ་མ་གུས་པ་བྱས་པ་ཅིན་དེ་གི་གནོད་པ་དེ་ག་ཅི་སྨོ། ངན་སོང་གསུམ་ནང་སྐྱེ་ཞིནམ་ལས་དེ་ལས་དམྱལ་ཁམས་18་ཀྱི་སྡུག་བསྔལ་དེ་ཚུ་རང་མྱོང་བཅུག་དགོ་གསུངསམ་མས། ཨ་ནི་བཟུམ་ཅིག་དེ་ཏེ་སེམས་ཅན་མ་གུས་པ་བྱས་པའི་ལས་ཀྱི་རྣམ་པར་སྨིན་པའི་གི་གནོད་པ་ཡོད་དོ་བཟུམ་ཅིག་རྒྱལ་པོ་ག་དེ་སྦེ་ཙིགཔ་ཟ་སྟེ་གི་འབད་ས་ཅི་རུང་ཨ་ནི་བཟུམ་ཅིག་གི་གནོད་པ་དེ་བསྐྱལ་མི་ཚུགས་གསུངསམ་མས། དམྱལ་བའི་གནོད་པ་དེ་ཡིས་ཟེར་བ་ཅིན་རྒྱལ་པོ་གཏུམ་དྲག་ཅན་དེ་ཡིས་བྱེད་དམ་ཟེར་འབད་ཚུགས་ག་འབད་མི་ཚུགས་གསུངསམ་མས། རྒྱལ་པོ་ལྟ་ཞིག་མགུ་ན་ཡང་། སེམས་ཅན་མགུ་བར་བྱས་པ་ཡིས། ཐོབ་པར་འགྱུར་བ་གང་ཡིན་པ། སངས་རྒྱས་ཉིད་སྦྱིན་མི་སྲིད་དོ། འདི་གསུངས་པས། རྒྱལ་པོ་དེ་ག་དེ་སྦེ་སེམས་དགའ་སྟེ་གི་སྦེ་ཏེ་མི་སེར་ཚུ་ལུ་ཡང་ད་རྒྱུ་ནོར་ལོངས་སྤྱོད་ལ་སོགས་པའི་གི་སྦྱིན་པ་ག་དེ་སྦེ་བཏང་སྟེ་གི་འབད་ས་ཅི་རུང་སེམས་ཅན་ལུ་ཕན་བཏགས་ཞིནམ་ལས་ཐོབ་པའི་གི་འབྲས་བུ་བཟུམ་ཅིག་རྒྱལ་པོ་གིས་སྦྱིན་ཚུགས་ག་ཟེར་བ་ཅིན་སྦྱིན་མི་ཚུགས་གསུངསམ་མས། ག་དེ་སྨོ་ཟེརཝ་ད་ལུ། སེམས་ཅན་ལུ་ཕན་བཏགས་ཞིནམ་ལས་ཐོབ་པའི་གི་འབྲས་བུ་དེ་ག་ཅི་སྨོ་ཟེརཝ་ད་ལུ། སངས་རྒྱས་ཀྱི་གོ་འཕང་ཨིན་གསུངསམ་མས། དེ་འབདཝ་ད་རྒྱལ་པོ་དེ་གནམ་མེད་ས་མེད་ཀྱི་ཐུགས་དགའ་ཡིད་དགའ་སྟེ་གི་སྦེ་སེམས་དགའ་ཞིནམ་ལས་མི་སེར་ཚུ་ལུ་ག་དེམ་ཅིག་ལེགས་ཤོམ་འབད་དེ་གི་འབད་ས་ཅི་རུང་ཏེ་ཡར་ཡར་མཐོ་བ་ཅིན་ཏེ་ནོར་བུ་ཕ་ལམ་གྱི་སྦྱིན་པ་དེ་གནང་ནི་འོང་། དེ་ལས་ལྷགཔ་ཅིག་ཏེ་རྒྱལ་པོ་གིས་སྦྱིན་མི་ཚུགས་གསུངསམ་མས། དེ་འབདཝ་ད་སེམས་ཅན་ལུ་ཕན་བཏགས་པ་ཅིན་འདི་གི་འབྲས་བུ་དེ་ག་ཅི་ཐོབ་ཟེརཝ་ད་ལུ་སངས་རྒྱས་ཀྱི་གོ་འཕང་དེ་ཐོབ་གསུངསམ་མས། ཨ་ནཱ། རྒྱལ་པོ་ལྟ་ཞིག་མགུ་ན་ཡང་། སེམས་ཅན་མགུ་བར་བྱས་པ་ཡིས། ཐོབ་པར་འགྱུར་བ་གང་ཡིན་པ། སངས་རྒྱས་ཉིད་སྦྱིན་མི་སྲིད་དོ། ཨ་ནི་འབདཝ་ད་རྒྱལ་པོ་ག་དེ་སྦེ་དགའ་རུང་དགའ་ཐུགས་དགའ་རུང་དགའ། སེམས་ཅན་ལུ་ཕན་བཏགས་པའི་གི་འབྲས་བུ་སངས་རྒྱས་ཀྱི་གོ་འཕང་དེ་རྒྱལ་པོ་གིས་སྦྱིན་མི་ཚུགས་གསུངསམ་མས། གོང་ལུ་རྒྱལ་པོ་ག་དེ་སྦེ་ཙིགཔ་ཟ་རུང་ཟ་སེམས་ཅན་ལུ་གནོད་པ་བསྐྱལ་བའི་གི་གནོད་པ་དམྱལ་བའི་གི་གནོད་པ་དེ་རྒྱལ་པོ་གིས་བསྐྱལ་མི་ཚུགས་ཟེར། ད་ལྟ་འབད་གང་ལས་རྒྱལ་པོ་ག་དེ་སྦེ་ཐུགས་དགའ་རུང་དགའ་སེམས་ཅན་ལུ་ཕན་བཏགས་པའི་གི་འབྲས་བུ་དེ་རྒྱལ་པོ་གིས་སྦྱིན་མི་ཚུགས་ཟེར་ཨ་ནི་གསུངསམ་མས། རྒྱལ་པོ་ལྟ་ཞིག་མགུ་ན་ཡང་། སེམས་ཅན་མགུ་བར་བྱས་པ་ཡིས། ཐོབ་པར་འགྱུར་བ་གང་ཡིན་པ། སངས་རྒྱས་ཉིད་སྦྱིན་མི་སྲིད་དོ། ད་ཨ་ནི་འབདཝ་ད་ལུ་ཡང་སེམས་ཅན་ལུ་མགུ་བར་འབད་དཔ་འདྲཝ་བཟུམ་ཅིག་འབད་བ་ཅིན། ད་ཨ་ནི་ལས་བརྟེན་ཏེ་གི་ཐོབ་པའི་གི་འབྲས་བུ་དེ་ག་ཅི་སྨོ་ཟེརཝ་ད་ལུ་སངས་རྒྱས་ཀྱི་གོ་འཕང་དེ་ཨིན། ཨ་ནི་བཟུམ་ཅིག་རྒྱལ་པོ་ག་དེ་སྦེ་ཐུགས་དགྱེས་ཏེ་གི་འབད་ས་ཅི་རུང་དེ་སྦྱིན་ཚུགས་ག་ཟེར་བ་ཅིན་དེ་སྦྱིན་མི་ཚུགས་ཟེར་གསུངསམ་མས། ད་ཨ་ནེམ་ཅིག་གིས་དེའི་སྒོ་ནས་དེ་ལ་འབད་པར་གདམས་པ་ཟེར། རྒྱུ་མཚན་དེ་འབད་ནི་དེ་གིས་སེམས་ཅན་ལུ་ཡང་ནམ་རྒྱུན་དུ་ཕན་བཏགས་དགོ་ཟེར། སེམས་ཅན་ལུ་ཡང་མགུ་བར་བྱ་དགོ་ཟེར། ཨ་ནི་གསུངསམ་མས་ཟེར་ཞུ་དོ། ད་གསུམ་པ་སྐབས་དོན་བསྡུ་བ་ཟེར། ད་གསུམ་པ་དོན་བསྡུ་བ། ད་མ་དོན་དག་གོང་ལུ་ཞུ་མི་དེ་ཚུ་ག་ར་ད་ཚུར་དོན་བསྡུ་ཞིནམ་ལས་དེ་མ་གསུངས་ནི་ཨིན་པས། ད་སེམས་ཅན་ལུ་ཕན་བཏགས་པ་ཅིན་འབྲས་བུ་དེ་ག་དེ་སྦེ་ཡོདཔ་ཨིན་ན་ད་ཨ་ནི་དེ་ཚུར་དོན་བསྡུ་ཞིནམ་ལས་དེ་མ་གསུངས་ནི་ཨིན་པས། ད་སེམས་ཅན་མགུ་ལས་བྱུང་བ་ཡི། མ་འོངས་སངས་རྒྱས་འགྲུབ་ལྟ་ཞོག། ཚེ་འདི་ཉིད་ལ་དཔལ་ཆེན་དང། གྲགས་དང་སྐྱིད་འགྱུར་ཅིས་མ་མཐོང་། འཁོར་མཛེས་བཟོད་པས་མཛེས་སོགས་དང་། ནད་མེད་པ་དང་གྲགས་པ་ཡིས། ཤིན་ཏུ་ཡུན་རིང་འཚོ་བ་དང་། འཁོར་ལོས་སྒྱུར་བའི་བདེ་རྒྱས་ཐོབ། བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ལས། བཟོད་པ་བསྟན་པ་ཞེས་བྱ་བ་སྟེ་ལེའུ་དྲུག་པའོ། ཟེར། ད་ཨ་ནཱ་ལུ་སེམས་ཅན་མགུ་ལས་བྱུང་བ་ཡི། སེམས་ཅན་ལུ་ཡང་ཕན་བཏགས་པ་དེ་ལས་བརྟེན་ཏེ་གི་སྦེ་འབྱུང་བའི་གི་འབྲས་བུ་དེ་ག་ཅི་སྨོ་ཟེརཝ་ད་ལུ། མ་འོངས་པ་ལུ་སངས་རྒྱས་ཀྱི་གོ་འཕང་ཐོབ་ནི་དེ་སླབ་ར་མ་དགོ་ཕར་བཞག་ད་གསུངམ་མས། ཐད་རི་བ་རི་ཐོབ་གསུངམ་མས། ཨིང་སྐད་དུ་མ་སོང་ན། Of course, 100% sure ཟེར་སླབ་དོ་བཟུམ་ཅིག་ཨིན་པ། དེ་འབད་ནི་དེ་གིས་ད་ང་སངས་རྒྱས་ཀྱི་གོ་འཕང་ཐོབ་ནི་ལུ་དེ་དོགས་པ་ག་ནི་ཡང་མེད། སླབ་དགོཔ་ར་མེད་ཟེར། དེ་འབདཝ་ད་ཚེ་ད་ལྟ་ལུ་མནོ་བསམ་བཏང་སྟེ་གི་འབད་ས་ཅི་རུང་ཟེར་ན། ཚེ་འདི་ཉིད་ལ་དཔལ་ཆེན་དང་། ཚེ་ད་ལྟ་ལུ་མནོ་བསམ་བཏང་སྟེ་གི་འབད་ས་ཅི་རུང་ང་ལུ་ཡང་རྒྱུ་ནོར་ལོངས་སྤྱོད་དཔལ་འབྱོར་ཕུན་སུམ་ཚོགས་པ་ཅིག་ཐོན་འོང་གསུངམ་མས། སེམས་ཅན་ལུ་ཡང་གུས་ཞབས་ཟེར་ན་ཡང་འདྲ། སེམས་ཅན་ལུ་ཕན་བཏགས་པ་དེ་ལས་བརྟེན་ཏེ་གི་སྦེ་ཏེ་ཚེ་ད་ལྟ་ལུ་ཡང་དཔལ་འབྱོར་ཆེན་པོ་ཐོབ་གསུངམ་མས། གྲགས་དང་ཟེར་བ་ཅིན་རང་གི་སྐད་གྲགས་ཐོབ་གསུངམ་མས། སྐྱིད་འགྱུར་ཟེར་ད་སྐྱིད་ཏོང་ཏོ་སྦེ་ཐོན་འོང་གསུངམ་མས། ཅིས་མ་མཐོང་ཟེར་ཨ་ནི་འདི་ཚུ་ཡང་ག་ཅི་སྦེ་མི་མཐོང་ནི་སྨོ། མཐོང་ཟེར། ག་ཅི་སྦེ་མི་ཐོབ་ནི་སྨོ། ཐོབ་ཟེར་བའི་དོན་དག་ཨིན་པས། འཁོར་ཚེ་བཟོད་པས་མཛེས་སོགས་དང་། དེ་ལས་ད་ཨ་ནི་བཟོད་པ་སྒོམ་པ་ལས་བརྟེན་ཏེ་གི་སྦེ་ཏེ་རྣམ་སྨིན་གྱི་འབྲས་བུ་དེ་ཁམས་གསུམ་འཁོར་བ་ནང་ལུ་སྡོད་པའི་སྐབས་སུ་ཡང་ཁྱོད་ར་ལུ་ཡང་གཟུགས་མཛེས་པ་རྒྱ་ཆེ་ཆེ་སྦེ་ཏེ་དབང་པོ་ལུ་ཡང་སྐྱོན་མེད། ཡིད་ཀྱི་དབང་པོ་ལུ་ཡང་སྐྱོན་མེད། གྲུང་སིང་སིང་སྦེ་འཇའ་རིསམོ་སྦེ་ས་རིསམོ་སྦེ་སྐྱེ་འོང་གསུངམ་མས། གཟུགས་ཐུང་ཀུ་ལ་ད་ག་ལ་དོ་ཀོ་ལོ་མེན་པར། ད་ང་བཅས་ར་ནཱ་ནུབ་ག་ཅི་ཤར་ཕྱོགས་པའི་ཁ་ཐུག་ལུ་མནོ་བསམ་བཏང་བ་ཅིན་ཤར་ཕྱོགས་ཁ་ཐུག་ལུ་འབད་བ་ཅིན་ད་དཀརཔོ་སྦེ། ཏེ་རོགས་ཕར་མི་རིགས་གནགཔོ་གི་ཁ་ཐུག་ལུ་འབད་བ་ཅིན་ཁོ་ར་ཚུ་གནགཔོ་ལུ་དགའ་ནི་དེ་གིས་ད་གནགཔོ་སྦེ་སྐྱེ་ནི་ཟེར། གང་ལྟར་རང་རང་གི་འདོད་པ་ལྟར་དུ་རང་རང་གི་ཨོལ་ལྐོག་དང་འཁྲིལ་ཏེ་གི་སྦེ། ད་ཨོལ་ལྐོག་འདི་ནང་ལུ་འཇའ་རིསམོ་ག་དེ་སྦེ་བཞགཔ་སྨོ། ཨ་ནི་འཇའ་རིསམོ་གི་ཚད་དང་བསྟུན་པ། ད་གང་ལྟར་མཛེས་ཏོག་ཏོ་འཇའ་ཆི་ཆི་སྦེ་སྐྱེ་འོང་གསུངམ་མས། འཁོར་ཚེ་བཟོད་པས་མཛེས་སོགས་དང་། མཛེས་ཏོག་ཏོ་འཇའ་ཆི་ཆི། ད་ཨ་ནི་འདི་ཚུ་ཡང་ཏེ་ད་བཟོད་པ་སྒོམ་པ་དེ་ལས་བརྟེན་ཏེ་གི་སྦེ་ཏེ་འབྱུང་ཚུགས་ཟེར། དེ་ཡང་སེམས་ཅན་ལུ་ཡང་ཕན་བཏགས། སེམས་ཅན་གྱིས་ཚུར་གནོད་པ་བཀལཝ་ད་ལུ་བཟོད་པ་སྒོམ་ཞིནམ་ཕར་ལུ་ཕན་བཏགས་པ་ཅིན་དེ་ལས་བརྟེན་ཏེ་གི་སྦེ་འབྲས་བུ་ཁམས་གསུམ་འཁོར་བ་ནང་ལུ་སྡོད་པའི་སྐབས་སུ་ཡང་གཟུགས་མཛེས་པ། སྒྲ་སྙན་པ། དྲི་ཞིམ་པ། རོ་མངར་བ། རེག་བྱ་འཇམ་པ། ད་རྒྱུ་ནོར་ལོངས་སྤྱོད་དཔལ་འབྱོར་ཕུན་སུམ་ཚོགས་པ། རང་ཉིད་བསྟོད་པ་དང་གྲགས་པ་དེ་ཚུ་ག་ར་ཐོན་འོང་གསུངམ་མས། ད་ལྟ་ང་བཅས་ར་གི་མིག་གི་གདོང་ཁར་ལ་ལུ་ཅིག་སྐད་གྲགས་ཡང་ཡོད། ལ་ལུ་ཅིག་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པ་ཡང་ཡོད། མཛེས་ཏོག་ཏོ་ཡང་ཡོད། འཇའ་ཆི་ཆི་དབང་པོ་ལུ་སྐྱོན་མེད་པར་འདུག་གོ་ཤིག། དེ་ཚུ་ག་ཅི་གི་འབྲས་བུ་སྨོ་ཟེརཝ་ད་ལུ་ཨ་ནཱ་སེམས་ཅན་མགུ་ལས་བྱུང་བ་ཡིན། སེམས་ཅན་ལུ་ཡང་ཕན་བཏགས་པ་དེ་ལས་བརྟེན་ཏེ་གི་སྦེ་བྱུང་བྱུངམ་ཨིན་ཟེར་གསུངམ་མས། ད་ཨ་ནི་འབདཝ་ད་ལུ་ད་རེས་ནངས་པའི་གི་དུས་ལུ་ད་ཚེ་སྔ་མ་རང་གིས་ཚོགས་ལེགས་ཤོམ་ཅིག་བསགས་པ་ལུ་བརྟེན་ཏེ་ཚེ་ད་ལྟ་ད་རྒྱུ་ནོར་ལོངས་སྤྱོད་འབད་རུང་འདུག། སྐད་གྲགས་འབད་རུང་འདུག། འཇའ་རིསམོ་ཡང་འདུག། ས་རིསམོ་ཡང་འདུག། ཨ་ནི་སྦེ་ཡོད་པའི་སྐབས་སུ་ད་ཚེ་ད་ལྟ་ལུ་ཡང་ཚེ་སྔ་མ་གིས་འབད་དོ་བཟུམ་ཅིག་ད་ལྟོ་མ་འབདཝ་བཟུམ་ཅིག་འབད་བ་ཅིན་ཏེ་མར་འོག་ནས་འོག་ཏུ་འགྱོ་ནི་གི་ཉེན་ཁ་ཡོད། ཚེ་སྔ་མ་གིས་ཨ་ནེམ་ཅིག་འབད་ཞིནམ་ལས་ཚེ་ད་ལྟོ་ཨ་ནི་སྦེ་སྐྱེཝ་ད་ལུ་ཚེ་ད་ལྟ་ཡང་ཚེ་སྔ་མ་བཟུམ་སྦེ་ཞནམ་ཅིག་མ་འབད་དེ་འབད་ས་ཅི་རུང་དྲགཔ་ཅིག་ག་ཅི་ལོ་དྲགཔ་ཅིག་འབད་མ་ཚུགས་ཏེ་འབད་ས་ཅི་རུང་མར་ཞནམ་ཅིག་རྩ་དང་སྤུ་ལས་འབད་ནི་མི་འོང་། ཨ་ནི་མཁྱེན་དགོ། ད་ད་རེས་ནངས་པའི་གི་དུས་ལུ་མང་ཆེ་ཤོས་ཅིག་གིས་སྐད་གྲགས་ཡོད་མི་རྒྱུ་ནོར་ལོངས་སྤྱོད་ཡོད་མི་དེ་ལས་ངོ་རིས་དང་གཟུགས་བྱད་ཡོད་མི་འདི་ཚུ་གིས་ཏེ་མི་སེར་ཉམ་ཆུང་དང་དེ་ལས་མར་མི་སེར་ད་ཚེ་སྔ་མ་ཚོགས་ངན་པ་ཅིག་བསགས་པ་ལ་བརྟེན་ཏེ་ཚེ་ད་ལྟོ་གཟུགས་འབད་རུང་ཐུང་ཀུ་ལ་དེ་ལས་ཕར་རྣམ་པ་འབད་རུང་རྔམ་ཏོག་ཏོ་ད་ཨ་ནི་སྦེ་ཡོད་མི་འདི་ཚུ་ལུ་ཡང་ཕར་མཐོང་ཆུང་བཏང་སྟེ་གི་སྦེ་བརྙས་བཅོས་འབད་དེ་གི་སྦེ་ཁྱད་གསོད་འབད་དེ་གི་སྦེ་ད་ཨ་ནི་བཟུམ་འབདཝ་མས། ཏེ་མ་འོངས་པ་ནང་ལུ་ད་ཁྱོད་ར་ཡང་ཨ་ནི་བཟུམ་སྐྱེ་ནི་གི་ཉེན་ཁ་ཡོད། ད་ལྟོ་ང་འཇའ་རིསམོ་ཡོད། ད་ལྟོ་དཔལ་འབྱོར་ཡོད། ད་ལྟོ་སྐད་གྲགས་ཡོད་ཟེར་མནོ་བསམ་བཏང་ཞིནམ་ལས་མི་སེར་ཉམ་ཆུང་ཟེར་ན་འདྲ་ཕར་ལོགམ་ལུ་ཡང་གནོད་པ་བཀལ་བ་ཅིན་ནམ་ཞིག་གི་ཚེ་ཁྱོད་ར་ཡང་ཨ་ནི་བཟུམ་ཅིག་འགྱོ་ནི་གི་ཉེན་ཁ་ཡོད། དེ་འབདཝ་ལུ་བརྟེན་ཏེ་ཚེ་སྔ་མ་གི་ཚོགས་བསགས་ཞིནམ་ལས་ཚེ་ད་ལྟོ་ཨ་ནི་སྦེ་སྐྱེཝ་ད་ལུ་ཏེ་ད་ད་རུང་ཡང་ཨ་ཙི་ཅིག་ཡར་ལྟ་འགྱོ་ནི་གི་དོན་ལུ་ཏེ་ད་བཟོད་པ་རེ་སྒོམ། སེམས་ཅན་ལུ་ཕན་རེ་བཏགས་པ་ཅིན་ཏེ་གོང་ནས་གོང་དུ་འགྱོ་ནི་ལུ་ཕན་ཐོགས་ཡོད། བདེ་བ་ནས་བདེ་བར་འགྲོ་ནི་ལུ་ཕན་ཐོགས་ཡོད། དེ་མེན་པར་འབད་ཞིནམ་ད་ཅི་ཞུ་དོ་བཟུམ་སྦེ་ཏེ་མར་རོགས་འཇའ་རིསམོ་མེད་མི་དང་ཉམ་ཆུང་འདི་ཚུ་ལུ་ཏེ་ད་ཨ་ནི་སྦེ་མཐོང་ཆུང་རེ་འབད་བ་ཅིན་ཏེ་ནམ་ཅིག་གི་ཚེ་ཁོང་གི་ས་གོ་འདི་ནང་ལུ་ཁྱོད་ར་ལྷོད་ནི་གི་ཉེན་ཁ་ཡོད། དེ་འབདཝ་ལུ་བརྟེན་ཏེ་ ད་ལྟ་བའི་གི་དུས་ལུ་སྐད་གྲགས་ཡོད་མི་རྒྱུ་ནོར་ཡོད་མི་གཟུགས་གཞི་ངོ་རིས་ཡོད་མི་འདི་ཚུ་གིས་གཟབ་གཟབ་འབད་དགོ་ཟེར་ཞུ་ནི་ཨིན། འོང་ཡ། དེ་ལས་ནད་མེད་པ་དང་གྲགས་པ་ཡིས། ཤིན་ཏུ་ཡུན་རིང་འཚོ་བ་དང་ཟེར། དེ་ལས་ད་ལྟོ་རང་གི་གཟུགས་ལུ་ཡང་ནད་མེད་པ། དེ་ལས་གྲགས་པ་སྐད་གྲགས། ཤིན་ཏུ་ཡུན་རིང་འཚོ་བ་ཚེ་རིངམོ་སྦེ་ཨ་ནི་སྦེ་ཐོན་འོང་ཟེར། འཁོར་ལོས་སྒྱུར་བའི་བདེ་རྒྱས་ཐོབ་ཟེར། དེ་ལས་ད་འཁོར་ལོས་སྒྱུར་བའི་རྒྱལ་པོ་གི་བདེ་བ། ནོར་བུ་རིན་པོ་ཆེ་འདི་ཚུ་ལུ་ལོངས་སུ་སྤྱོད་ནི། ད་ཨ་ནི་བཟུམ་ཡང་ཐོབ་ཟེར། དེ་ཚུ་ག་ཅི་ལས་བརྟེན་ཏེ་འབྱུངམ་སྨོ་ཟེརཝ་ད་ལུ་སེམས་ཅན་ལུ་ཡང་ཕན་བཏགས་པ་དེ་ལས་བརྟེན་ཏེ་གིས་འབྱུང་པས་ཟེར། ད་ཨ་ནི་སྦེ་གསུངམ་མས། བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ལས་ཟེར། ད་བྱང་ཆུབ་སེམས་དཔའི་གི་སྤྱོད་པ་ཕ་རོལ་ཏུ་ཕྱིན་པ་དྲུག་ཡོད་གོ་ཤིག། བྱང་ཆུབ་སེམས་དཔའི་གི་སྤྱོད་པ་ཕ་རོལ་ཏུ་ཕྱིན་པ་དྲུག་ལུ་ཡང་ཕར་འཇུག་པའི་གི་རྣམ་གཞག་བཤད་པའི་གི་བསྟན་བཅོས་དེའི་ནང་ལུ་ད་སྐབས་སུ་བབ་པ་བཟོད་པ་བསྟན་པ་ཞེས་བྱ་བ་སྟེ་ལེའུ་དྲུག་པའོ། ད་ལེའུ་དྲུག་པ་ཟེར་བ་ཅིན་བཟོད་པའི་གི་སྐོར་བསྟན་པའི་གི་ད་ཨ་ནི་ཨིན་ཟེར་གསུངམ་མས། བཟོད་པ་བསྟན་པ་ཞེས་བྱ་བ་སྟེ་ལེའུ་དྲུག་པའོ། ད་ཨ་ནེམ་ཅིག་གིས་ད་བཟོད་པའི་གི་སྐོར་འདི་ཞུ་ཚརཝ་ཨིན་ཟེར་གསུངམ་མས། ལེའུ་ལེའུ་ཟེར་བ་ཅིན་བཟོད་པའི་གི་སྐོར་ཟེར་བའི་དོན་དག་མས། དེའི་སྐོར་དེའི་སྐོར་ཟེར་བའི་དོན་དག་མས། ད་ཨ་ནི་ད་བཟོད་པའི་གི་སྐོར་འདི་ཨ་ནེམ་ཅིག་གིས་མཇུག་བསྡུཝ་ཨིན་ཟེར་གསུངམ་མས། ད་སྤྱོད་འཇུག་གི་ནང་ན་ལུ་བྱང་ཆུབ་སེམས་དཔའི་གི་སྤྱོད་པ་ཕ་རོལ་ཏུ་ཕྱིན་པ་དྲུག་ཡོད་ས་ལས་ད་སྦྱིན་པ་ཚུལ་ཁྲིམས་བཟོད་པ། ད་ཨ་ནི་ཕ་རོལ་ཏུ་ཕྱིན་པ་གསུམ་པ་བཟོད་པའི་གི་སྐོར་འདི་ཨ་ནེམ་ཅིག་གིས་མཇུག་བསྡུ་ཚར་ཡི་ཟེར་ཏེ་གསུངམ་མས། འོང་ཡ། ད་ཨ་ནི་འབདཝ་ད་ལུ་ད་ཨ་ནེམ་ཅིག་གིས་བཟོད་པའི་གི་སྐོར་འདི་མར་མཇུག་བསྡུ་ཚརཝ་ཨིན། ད་བཟོད་པའི་གི་ལེའུ་འདི་མར་བསྟན་འོངམ་ད་ལུ་བཟོད་པའི་སྐོར་འདི་བསྟན་འོངམ་ད་ལུ་ང་བཅས་ཀྱི་སེམས་ཁར་རྡོག་རྡོག་རིལ་རིལ་འདི་བཞག་དགོཔ་འདི་ག་ཅི་ཡོད་ཟེརཝ་ད་ལུ་ང་བཅས་ར་ལུ་ཙིགཔ་ཟ་སའི་གི་རྒྱུ་རྐྱེན་གཉིས་ཡོད་ཟེརཝ་མས། ག་ཅི་སྨོ། རང་གིས་མི་འདོད་པ་འབདཝ་ད་ལུ་ཙིགཔ་ཟ་ནི་གཅིག། རང་གི་འདོད་པ་ལུ་ཡང་གེགས་བར་ཆད་འབདཝ་ད་ལུ་ཙིགཔ་ཟ་ནི་གཅིག། ཨ་ནི་གཉིས་ཡོད་ཟེར་གསུངམ་མས། ཨ་ནི་འབདཝ་ད་ལུ་ད་བཟོད་པའི་གི་ལེའུ་འདི་སྦྱང་ཞིནམ་ལས་སེམས་ཁ་ལུ་རྡོག་རྡོག་རིལ་རིལ་འདི་ག་ཅི་དགོ་ཟེརཝ་ད་ལུ་ནམ་ར་འབད་རུང་སེམས་ཁར་བཞག་དགོཔ་འདི་མི་གཞན་གྱིས་རང་ལུ་མི་འདོད་པ་རང་གི་འདོད་པ་ལྟར་དུ་མ་ཡིན་པ་གནོད་པ་ཅིག་བསྐྱལ་འོངམ་ད་ལུ་བཟོད་པ་སྒོམ་དགོ་ཟེར་མི་གི་སྐོར་གཅིག། དེ་ལས་རང་གི་འདོད་པ་ལུ་ཡང་བར་ཆད་རྐྱབ་ད། རང་གི་རེ་བ་རང་གི་རེ་འདོད་ཨ་ནི་སྒྲུབ་ནི་ལུ་ཡང་མི་གཞན་གྱིས་བར་ཆད་རྐྱབ་ད་ལུ་ཨ་ནི་ལུ་བཟོད་པ་སྒོམ་དགོ་ཟེར་མི་གི་སྐོར། ཨ་ནི་གཉིས་འདི་སེམས་ཁར་བཞག་དགོ་ཟེར་ཞུ་ནི། ད་ཨ་ནི་གཉིས་ལས་འཕྲོས་ཞིནམ་ལས་ཏེ་བཟོད་པའི་གི་ལེའུ་འདི་མར་བསྟན་འོང་པས་ཟེར་ཞུ་ནི། བཟོད་པའི་ལེའུ་གི་རྡོག་རྡོག་རིལ་རིལ་འདི་ག་ཅི་བསྟན་འོང་མ། ཨ་ནི་གཉིས་འདི་བསྟན་འོང་པས། ཨ་ནི་གཉིས་ལུ་བཟོད་པ་སྒོམ་དགོ། ཨ་ནི་གཉིས་ལས་མར་འཕྲོས་འོངམ་ད་ལུ་ཏེ་བཟོད་པའི་གི་ལེའུ་ཨ་ནེམ་ཅིག་ཏེ་མར་བསྟན་འོང་པས་ཟེར་ཞུ་ནི། ད་ཨ་ནི་གཉིས་ལས་མར་འཕྲོས་འོངམ་ད་ལུ་ག་དེ་སྦེ་འཕྲོསཔ་སྨོ། འདོད་པ་གེགས་བྱེད་པ་ལ་ཁྲོ་བ་དགག་པ། མི་འདོད་པ་བྱེད་པ་ལ་ཁྲོ་བ་དགག། འདོད་པ་གེགས་བྱེད་པ་ལ་ཁྲོ་བ་དགག། དང་པོ་འདི་ལུ་ཡང་ག་དེ་སྦེ་འདུག། བདག་ལ་ཉེས་པ་བཞི་སྒྲུབ་པ། བཤེས་ལ་ཉེས་པ་བཞི། དེ་ནས་དགྲ་ལ་ལེགས་པ་གེགས་བྱེད་པ་ལ་ཁྲོ་བ་དགག་པ་ཟེར་འབད་ཞིནམ་ལས་ད་ཨ་ནཱ་བཞི་གསུམ་12་ཨ་ནཱ་ལུ། དེ་ལས་འདོད་པ་གེགས་བྱེད་པ་ལུ་ཡང་བཞི་གསུམ་12། ཏེ་བསྡོམས་ད་ལུ་24་ཨིན་མས་སྨོ། 24། ད་ཨ་ནི་བཟོད་པའི་གི་ཡུལ་གྱི་དབྱེ་བ་24་བསྟན་འོང་མས་མེན་ན། ཨ་ནི་གཉིས་ཆ་ར་ག་ཅི་ལས་འཕྲོསཔ་སྨོ་ཨ་ནཱ། མི་འདོད་པ་བྱེད་པ་འདི་ལུ་12། འདོད་པ་གེགས་བྱེད་པ་ལུ་12་བསྡོམས་ད། ཨ་ནི་སྦེ་འབད་ཞིནམ་ལས་བཟོད་པའི་གི་ལེའུ་གི་སྐོར་འདི་མར་བསྟན་འོང་པས། ད་འདི་ཚུ་རེ་རེ་སྦེ་སེམས་ཁར་བཞག་མ་ཚུགས་ཏེ་འབད་ས་ཅི་རུང་དོན་ཚན་རྣམ་པ་གཉིས་སེམས་ཁར་བཞག་དགོ། ཨ་ནི་གཉིས་འདི་ད་ཅི་ཞུ་དོ་བཟུམ་སྦེ་རང་ལུ་མི་གཞན་གྱིས་རང་གི་མི་འདོད་པ་འདི་འབད་འོངམ་ད་ལུ་ཙིགཔ་ཟ་ནི་མི་འོང་། འདོད་པ་ལུ་བར་ཆད་རྐྱབ་ད་ལུ་ཁོང་མི་ཁྲོ་བར་བཟོད་པ་སྒོམ་དགོ་ཟེར། ཨ་ནི་གཉིས་འདི་ཏེ་བཟོད་པའི་སྐོར་གྱི་བརྗོད་བྱ་གཙོ་བོ་འདི་ཨ་ནི་ཨིན་པས་ཟེར་ཞུ་ནི། ཨ་ནི་འདི་ཏེ་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ཨ་ནེམ་ཅིག་གིས་ད་ང་བཅས་བཟོད་པའི་གི་ལེའུ་ལུ་ཡང་ཐོས་བསམ་ད་འབད་ཚར་ཡི་ཟེར་ཞུ་ནི་ཨིན། ད་ནངས་པ་ལས་མར་འགོ་བཙུགས་ཏེ་གི་སྦེ་ད་ལེའུ་བདུན་པ་བརྩོན་འགྲུས་ཀྱི་ལེའུ་ཏེ་ཕ་རོལ་ཏུ་ཕྱིན་པ་འབད་བ་ཅིན་ཕར་ཕྱིན་དྲུག་ལས་ཏེ་ཕར་ཕྱིན་བཞི་པ་འདི་ཨིན་པས། ད་བརྩོན་འགྲུས་ཀྱི་ལེའུ་འདི་མར་ཞུ་ནི་ཨིན་ཟེར་ཞུ་དོ། འོང་ཡ། ད་ད་རེས་ཨ་ནེམ་ཅིག་སྦེ་མཇུག་བསྡུ་ཡི། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ།